ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་བརྡ་དོན་འཕྲུལ་རིག་དང་འབྲེལ་བའི་གི་ལས་རིམ་ཅིག་ཏེ་ནཱ་ལས་མར་ཕུལ་ནི་འབད་དོ་ཟེར་ཞུ་ནི། ད་ད་རིས་ཀྱི་ད་ལས་རིམ་ནང་ལུ་ད་ང་བཅས་ར་བརྡ་དོན་དང་འབྲེལ་བའི་གི་གོང་འཕེལ་དེ་ལས་ང་བཅས་ར་ཏེ་འཕྲུལ་རིག་དང་འབྲེལ་བའི་གི་ཏེ་འགྱུར་བ་ཚུ་དེ་ལས་འཛམ་གླིང་རྒྱལ་ཁབ་ནང་ལུ་ད་འཕྲུལ་རིག་གི་ཏེ་འགྱུར་བ་འདི་ཚུ་འགྱོ་བའི་གི་ནམ་དུས་ལུ་ད་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་དེ་འབད་རུང་འདི་ཚུ་ག་དེ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཏེ་འགྱུར་བ་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི་འབད་དོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ཐིམ་ཕུག་འཕྲུལ་རིག་གླིང་ག་ནང་ལུ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ཏེ་མཁས་དབང་ཚེ་རིང་སེང་གེ་ཨིན་ཟེར་ཞུ་ནི་ཨིན་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་བརྡ་དོན་འཕྲུལ་རིག་ཟེར་མི་འདི་ཏེ་དང་པ་ར་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ད་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། འབྲུག་རྒྱང་བསྒྲགས་འཕྲིན་ཁང་གི་ཧོངས་ལས་འདི་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ནཱ་སློབ་དཔོན་སྐལ་བཟང་གིས་གསུང་དོ་བཟུམ་སྦེ་ཨིན་མས། ད་ད་རིས་ནངས་པ་ཏེ་འཛམ་གླིང་རྒྱལ་ཁབ་ག་ཏེ་འབད་རུང་ད་འཕྲུལ་རིག་གི་ཐོག་ལས་ཡར་རྒྱས་གོང་འཕེལ་སྦོམ་སྦེ་ར་འགྱོ་བའི་དུས་ཚོད་ཁར་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ད་འདི་དང་འཁྲིལ་ཏེ་ཡར་རྒྱས་གོང་འཕེལ་བཏང་ནི་ལུ་ཏེ་རྩ་མ་འགེངས་པར་ཏེ་རྩ་མ་འགེངས་པར་ཏེ་མི་བཏུབ། ཏེ་འདི་མ་འབདཝ་ཐབས་མེདཔ་བཟུམ་ཅིག་ཨིན། ད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་དང་པ་ར་ད་བརྡ་དོན་འཕྲུལ་རིག་ཟེར་ང་བཅས་ར་ཨིང་སྐད་ནང་འབད་བ་ཅིན་ICT ཟེར་སླབ་མས། འདི་ག་བཟུམ་ཅིག་ལུ་གོཝ་སྨོ་ཟེར་བ་ཅིན་ད་ད་རིས་ནངས་པ་འབདཝ་ད་ལུ་ད་གཙོ་བོ་ར་ང་བཅས་ར་ཡོངས་འབྲེལ་ཨིན་ཊར་ནེཊ་དང་དེ་ལས་ང་བཅས་ར་བརྒྱུད་འཕྲིན་གྱི་ཐོག་ལས་ཕར་ཚུར་ཕན་ཚུན་འབྲེལ་བ་འཐབ་ནི་གི་ཨ་ནི་གི་མཐུན་རྐྱེན་ལུ་གོ་འོང་ཟེར་ཞུ་ནི་ལགས། ད་ང་བཅས་ར་གཙོ་བོ་ཅིག་ད་གོ་བ་ལེན་ཐངས་འབད་བ་ཅིན་འདི། ལགས། ད་ཨ་ནི་འདི་ཏེ་ད་རིས་ནངས་པ་ད་མཐུན་རྐྱེན་མེད་ཐབས་མེདཔ་ཅིག་ཨིན་མས་ལགས། ཏེ་འདི་མེད་པ་ཅིན་ད་ལཱ་དང་བྱ་བ་ག་ཅི་འབད་རུང་ར་ཏེ་ཐབས་ཆག་ནི་གི་གཞི་ཅིག་ལུ་འགྱུར་ཏེ་ཡོད། ཨ་ནི་འབད་ནི་འདི་གིས་ཏེ་བརྡ་དོན་འཕྲུལ་རིག་ཁག་ཆེ་དགོ་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ད་བརྡ་དོན་དང་འབྲེལ་བའི་གི་ད་འཕྲུལ་རིག་གི་འགྱུར་བ་འདི་ཚུ་ཏེ་དེ་སྦེ་འགྱོ་སྦེ་འབདཝ་ད་ལུ་ད་ང་བཅས་ར་གི་གནས་སྟངས་ཅིག་གུ་ཏེ་བལྟ་སྟེ་གིས་འབད་དེ་འབད་རུང་ཏེ་མི་འདི་ཚུ་གིས་ལོ་རྒྱུས་རེ་བཤད་མི་འདི་གུ་ཏེ་བལྟ་རུང་ར་ཏེ་ང་བཅས་ར་འཕྲུལ་རིག་གི་འགྱུར་བ་སྐོར་ལས་ར་ཏེ་ལོ་རྒྱུས་ཚུ་སླབ་ཨིན་མས་ལགས། ལགས་སོ་ལགས། ད་ད་རིས་ནངས་པ་ད་འཛམ་གླིང་རྒྱལ་ཁབ་ག་ཏེ་འབད་རུང་ར་ད་འཕྲུལ་རིག་གི་འགྱུར་བ་གློག་རིག་གི་འགྱུར་བ་ཌི་ཇི་ཊལ་ཊེན་སི་ཕོར་མེ་ཤཱན་ཟེར་སླབ་མས་ལགས། ད་འདི་གུ་ལུ་གནམ་མེད་ས་མེད་གཙོ་བོ་བསྟེན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ར་འདི་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་འབད་རུང་ར་ད་ད་ཅི་ཞུ་དོ་བཟུམ་སྦེ་ད་རྒྱལ་ཁབ་གཞན་ཁ་ལས་ཕར་ཡར་རྒྱས་གོང་འཕེལ་སྦོམ་སྦེ་འགྱོཝ་ད་ལུ་ཏེ་ང་བཅས་ནཱ་མ་འབད་བར་ཏེ་རྒྱབ་ཁ་ལུ་སྡོད་པ་གིས་རྩ་ལས་ར་མི་བཏུབ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཡང་ད་འཛམ་གླིང་འདི་ནང་ལུ་རྒྱལ་ཁབ་ཅིག་འབད་ནི་འདི་གིས་ཏེ་གཞན་འདི་ཚུ་ཡར་རྒྱས་འགྱོ་ཡི་ར་འགྱོཝ་ད་ལུ་ཏེ་ང་བཅས་ཨ་ནེ་སྦེ་ར་སྡོད་ད་པ་ཅིན་ཏེ་ཤུལ་མ་ང་བཅས་ར་དཔལ་འབྱོར་གནས་སྟངས་འབད་རུང་ར་མི་སྡེ་འདི་གི་གནས་སྟངས་འབད་རུང་ར་ཏེ་གཞན་དང་འགྲན་ཟླ་རྒྱལ་ཁབ་གཞན་དང་འགྲན་ཟླ་སྦེ་ཡར་རྒྱས་འགྱོ་མ་ཚུགས་པར་ལུས་ནི་གི་ཉེན་ཁ་སྦོམ་ཡོདཔ་ལས་འདི་ལུ་གཙོ་བོ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་དེ་སྦེ་འབདཝ་ད་ལུ་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་མི་དབང་ཡབ་སྲས་རིམ་བྱོན་གྱིས་ཏེ་ད་ལྟོ་ཚུན་ཚོད་འབད་རུང་ར་ད་ཡར་རྒྱས་གོང་འཕེལ་འདི་ད་གནམ་མེད་ས་མེད་གཞན་རྒྱལ་ཁབ་དང་ཕྱདཔ་ད་ལུ་གཅིག་ཁར་རྒྱབ་ཁར་ལུས་མ་དྲག་པར་སྦེ་དུས་ཚོད་དང་བསྟུན་ཏེ་ཏེ་ཏིག་ཏིག་ང་བཅས་ལུ་ནཱ་ཡར་རྒྱས་ཀྱི་གོང་འཕེལ་ལས་སྣ་འདི་ཚུ་བཙུགས་གནང་ནུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ང་བཅས་སྣུམ་འཁོར་གྱི་ལམ་གྱི་ཐད་ཁར་འབད་རུང་དེ་ལས་གློག་མེ་དེ་ལས་ཟམ་སློབ་གྲྭ་ཁག་འདི་བཟུམ་གཞི་བཙུགས་གནང་ནི་གི་ཐད་ཁར་འབད་རུང་ག་ར་དུས་ཚོད་ཁར་བཙུགས་གནང་ནུག། ཏེ་འདི་བཟུམ་སྦེ་ང་བཅས་ར་ད་ད་རིས་ནངས་པ་གི་བརྡ་དོན་འཕྲུལ་རིག་གི་ཐད་ཁར་འབད་རུང་ར་ད་དང་པ་བརྒྱུད་འཕྲིན་དེ་ལས་ཏེ་འདི་གི་ཐོག་ལས་སྟེང་ལས་ཡོངས་འབྲེལ་གྱི་ཐབས་ལམ་ཨིན་ཊར་ནེཊ་འདི་ཚུ་ལགས། ག་ར་དུས་ཚོད་ཁར་བཙུགས་གནང་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ད་རིས་ནངས་པ་གི་དུས་ཚོད་ཁར་ལྷོདཔ་ད་ལུ་ད་ཧེ་མ་གི་ཨ་ནི་བརྡ་དོན་འཕྲུལ་རིག་གི་བློ་སླབ་ནི་འདི་དང་ད་ད་རིས་ནངས་པ་གི་གློག་རིག་གི་འགྱུར་བ་བརྡ་དོན་འཕྲུལ་རིག་གི་འགྱུར་བ་འདི་རྩ་ལས་མི་འདྲ་བས་གནམ་མེད་ས་མེད་ད་མགྱོགས་དྲགས་སྦེ་ཡར་རྒྱས་འགྱོ་བའི་དུས་ཚོད་ཅིག་ཁར་ལྷོདཔ་ད་ལུ་ཏེ་ང་བཅས་ར་ད་འདི་གུ་གཙོ་བོ་བསྟེན་དགོཔ་ཁག་ཆེ་ཟེར་མི་འདི་ང་བཅས་ལུ་ད་འཕྲལ་དང་འཕྲལ་ར་དྲན་སྐུལ་གནང་མི་འདི་ག་གིས་གནངམ་སྨོ་ཟེར་བ་ཅིན་ད་ང་བཅས་ར་མངའ་བདག་རིན་པོ་ཆེ་ལགས། སྙན་གཟིགས་ཅན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་མཆོག་གི་ཁ་ཐུག་ལས་ཐུགས་བསམ་རྒྱ་ཆེ་ས་ལས་བཞེས་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་དམིགས་ཏེ་ ད་རྒྱལ་ཁབ་གཞན་ཁ་ལས་ཕར་འགྱུར་བ་སྦོམ་སྦེ་འགྱོཝ་ད་ལུ་ང་བཅས་ནཱ་ལུ་ཡང་ད་འཕྲུལ་རིག་གི་ཡར་རྒྱས་མ་བཏང་པར་རྩ་ལས་མི་བཏུབ་ཟེར་ལོག་ཅི་ལོག་ཅི་ར་གསུང་གནང་སྟེ་ཏེ་འདི་དང་འཁྲིལ་ཏེ་ང་བཅས་མི་སེར་ཚུ་གིས་ཡང་མནོ་བསམ་ཐེབས་ཅིག་ར་བཏང་སྟེ་ཏེ་འདི་ལུ་གཙོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ལགས། ཏེ་ད་གློག་རིག་གི་འགྱུར་བ་གུ་གཙོ་བཏོན་མི་འདི་ཏེ་འདི་ལུ་གཞི་བཞག་སྟེ་ཨིན་མས་ཟེར་ཞུ་ནི་ལགས། ལགས། ད་ལྟོ་འདི་ནཱ་མ་པ་ནཱ་ཏེ་མཁས་དབང་གིས་གསུང་དོ་བཟུམ་ཅིག་སྦེ་ར་ཨིན་ལགས། ད་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ཡོངས་འབྲེལ་དང་དེ་ལས་བརྡ་དོན་འདི་ཚུ་ཏེ་ག་ར་ཏེ་དུས་ཚོད་ཁར་ཀྲིག་ཀྲི་སྦེ་ཏེ་དེ་སྦེ་གཞི་བཙུགས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་བཟུམ་ཅིག་ནང་ལུ་འབད་བ་ཅིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ལགས། ད་ཏེ་ང་བཅས་ར་འཕྲུལ་རིག་གི་འགྱུར་བ་གི་ཐད་ཁར་ལུ་འབད་རུང་འདྲ། བརྡ་དོན་དང་འབྲེལ་བའི་གི་ཏེ་འདི་ཚུ་གོང་འཕེལ་གྱི་ཐད་ཁར་ལུ་འབད་རུང་འདྲ། ང་བཅས་ར་རྒྱལ་ཁབ་ཀྱི་གནས་ཚད་ཅིག་ད་ལྟོ་ཏེ་འཕྲུལ་རིག་གི་འགྱུར་བ་འདི་གི་ཐད་ཁར་ལུ་འབད་བ་ཅིན་ག་དེམ་ཅིག་དེ་ཅིག་ཁར་ལུ་ད་གནས་ཚད་ཅིག་ད་ཨ་ནེམ་ཅིག་ཁར་ལུ་ད་ང་བཅས་ཀྱིས་འབད་ཚུགས་པའི་གི་གནས་ཚད་ཅིག་ཁར་ལུ་ལྷོད་དེ་ཡོད་ཟེར། ཏེ་དེ་བཟུམ་ཅིག་གིས་འབད་བ་ཅིན་ག་དེམ་ག་ཅི་བཟུམ་ཅིག་ནང་ལུ་ལྷོད་དེ་གི་ཡོད་ལགས་ད་ལྟོ། ད་ད་རིས་ནངས་པ་གི་ད་ང་བཅས་བརྡ་དོན་འཕྲུལ་རིག་དང་འཕྲུལ་རིག་གི་འགྱུར་བ་དང་འཕྲུལ་རིག་གོང་འཕེལ་གྱི་གནས་ཚད་ཀྱི་ཐད་ཁར་ལུ་ད་དུམ་གྲ་ཅིག་ཞུ་བ་ཅིན་ལགས། ད་ང་བཅས་ར་རྒྱལ་ཁབ་འདི་ད་སྤྱིར་བཏང་བློ་སླབ་ད་ལུ་འདི་ཏེ་ཨ་ཙི་ཅིག་ད་འཕྲུལ་རིག་གི་འགྱུར་བ་གི་ཐད་ཁར་ལྷོདཔ་ད་ལུ་ཏེ་གཞན་རྒྱལ་ཁབ་བཟུམ་ཅིག་འབད་མ་ཚུགས། ད་ལྟོ་ཨ་ཙི་ཅིག་ཨ་ཙི་ཅིག་འགོ་བཙུགས་པའི་སྒང་གི་རྒྱལ་ཁབ་ཅིག་ཨིན་ཟེར་ཨ་ནི་སྦེ་ར་བློ་སླབ་སྟེ་ཡོད། ལགས། ཏེ་དེ་སྦེ་ཨིན་དགོ་མི་འདི་ཡང་གཅིག་འདི་ད་ང་བཅས་ར་གི་རྒྱལ་རབས་ལུ་བལྟ་བ་ཅིན་ལགས། ཏེ་ང་བཅས་ཀྱི་ནང་ལུ་ང་བཅས་ནང་ལུ་ཨ་ནི་ད་རིས་ནངས་པ་གི་ད་མོ་ཌརན་ཌི་ཝེ་ལོབ་མེནཊ་ཟེར་སླབ་མས་ལགས། ཨ་ནི་གི་གཞི་འགྱམ་འདི་ར་བཙུགས་ཏེ་གནམ་མེད་ས་མེད་ལོ་ལེ་ཤ་མ་འགྱོ་ཟེར་ཞུ་ནི་ལགས། ལགས། ཏེ་ལོ་གནམ་མེད་ས་མེད་མ་འགྱོ་བའི་ནང་ན་ལུ་འདི་ཏེ་དེམ་ཅིག་ཡར་རྒྱས་འགྱོ་སྟེ་ཡོད་མི་འདི་གཅིག་ལས་འབད་བ་ཅིན་འདི་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ད་བརྡ་དོན་འཕྲུལ་རིག་ཐད་ཁར་ལྷོདཔ་ད་ལུ་ལགས། ད་མདོར་བསྡུས་སྦེ་ཞུ་བ་ཅིན་འདི་ད་ང་བཅས་ར་ནང་ལུ་ད་བརྡ་དོན་འཕྲུལ་རིག་གི་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་གཅིག་ག་ཅི་ཁག་ཆེཝ་སྨོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་ཨིན་ཕ་ར་སི་ཊག་ཅར་ཟེར་སླབ་མས་ལགས། ལགས། ད་ཨིན་ཕ་ར་སི་ཊག་ཅར་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ད་ཨ་ནི་ཀོ་མིའུ་ནི་ཀེ་ཤཱན་ཨིན་ཕ་ར་སི་ཊག་ཅར་ཟེར་བརྒྱུད་འཕྲིན་དང་འབྲེལ་བའི་བརྡ་དོན་འཕྲུལ་རིག་དང་འབྲེལ་བའི་གི་ཨ་ནི་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་ལགས། ང་བཅས་ར་ནཱ་རྒེད་འོག་205གི་ནང་ལས་ཧ་ལམ་རྒེད་འོག་200ལྷགཔ་ཅིག་གི་ནང་ན་ལུ་འདི་ཕའི་བར་ཨོབ་ཊིག་ཀེ་བཱལ་ཟེར། ལགས། ཨ་ནི་ད་ང་བཅས་བརྡ་དོན་འཕྲུལ་རིག་ལུ་མེད་ཐབས་མེད་པའི་གི་ཨ་ནི་བརྒྱུད་ལམ་བཟུམ་ཅིག་ཨིན་ལགས། འདི་ཚུ་ག་ར་སྤྲིང་ཚར་ཏེ་ཡོད་ཟེར་ཞུ་ནི་ལགས་གཞུང་གི་ཁ་ཐུག་ལས། ལགས། རྒེད་འོག་ག་ར་ནང་ལུ་ཡོད་ཅི་ནི་སྨོ་ལགས། ལགས། ད་ཨ་ནི་ག་ར་ཏེ་ད་ཨིན་ཕ་ར་སི་ཊག་ཅར་གྱི་ཐད་ཁར་ལུ་ཏེ་ཨ་ནི་སྦེ་སྤྲིང་ཚར་ཏེ་འདུག། ད་ང་བཅས་ར་མི་གི་ལྕོགས་གྲུབ་དང་མི་སྟོབས་ཀྱི་གྱལ་ཁ་བཟུམ་ཅིག་འབད་བ་ཅིན་ལགས། ད་ང་བཅས་ར་ད་ཧེ་མ་ང་བཅས་ཆུང་ཀུ་སྒང་བཟུམ་སྦེ་ད་མཐོ་རིམ་སློབ་གྲྭ་མཐར་འཁྱོལ་མི་མི་100་200ལས་བརྒལ་མིན་འདུག་ལགས། ད་ཧེ་མ་འབདཝ་ད་ལུ་ཏེ་ད་རིས་ནངས་པ་ལོ་ལྟར་བཞིན་དུ་མཐོ་རིམ་སློབ་གྲྭ་མཐར་འཁྱོལ་མི་ར་སྟོང་ཕྲག་གསུམ་གསུམ་དེ་ཅིག་རེ་སྦེ་ཐོན་དོ་ཟེར་ཞུ་ནི་ལགས། ཏེ་སྤྱིར་བཏང་མི་གི་ཤེས་ཚད་འབད་རུང་ར་ག་ནི་བ་ད་གནམ་མེད་ས་མེད་སྦོམ་སྦེ་འགྱོ་སྟེ་ཡོད། ཏེ་དེ་བཟུམ་སྦེ་ད་འཕྲུལ་རིག་གི་སློབ་སྦྱོང་འབད་མི་ཨིན་ཇི་ནི་ཡར་དེ་ལས་ཀམ་པིའུ་ཊར་སའིནསི་གི་ཨ་ནི་ཁྱད་ཆོས་སྦྱང་མི་ཨ་ནི་བཟུམ་འབད་རུང་ར་ད་མི་ལེ་ཤ་ཐོན་དོ་ཡོདཔ་ལས་ཏེ་ད་རིས་ནངས་པ་གི་ད་གནས་ཚད་འབད་བ་ཅིན་ད་ཨ་ནི་གི་ད་ཌི་ཇི་ཊལ་ཊེ་རནསི་ཕོར་མེ་ཤཱན། ལགས། གློག་རིག་གི་འགྱུར་བ་སྦོམ་སྦེ་འགྱོ་ནི་གི་གཞི་འགྱམ་འདི་ཀྲིག་ཀྲི་བཙུགས་ཚར་ནུག་ཟེར་ཞུ་ནི་ལགས། ལགས། ད་གོམ་པ་གདོང་ཁ་ལུ་སྦོམ་སྦེ་སྤོ་ནི་གི་དུས་ཚོད་ཁར་ཀྲིག་ཀྲི་རན་ནུག། ཏེ་འདི་དང་འདྲཝ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཡང་ད་འདི་ལུ་གཙོ་བཏོན་དགོཔ་གནམ་མེད་ས་མེད་ཁག་ཆེཝ་སྦེ་བཀའ་སློབ་གནང་སྟེ་འོངམ་ད་ལུ་ཏེ་ད་ལྟོ་རྟེན་འབྲེལ་འདི་གནམ་མེད་ས་མེད་ལེགས་ཤོམ་སྦེ་འགྲིག་ནུག། ད་ནཱ་ལས་གོམ་པ་གདོང་ཁ་ལུ་སྤོ་ཆོག་ཆོག་སྦེ་ཏེ་དེམ་ཅིག་ཁར་ལྷོད་ནུག་ཟེར་ཞུ་ནི་ལགས་ངེ་གི། ལགས་ལགས། ཅིག་འབད་བ་ཅིན་ལགས། ལགས། ད་ཨ་ནི་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ད་ལྟོ་མ་པ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་བརྡ་དོན་འཕྲུལ་རིག་གི་ནང་ལུ་ཏེ་ང་བཅས་ར་གོང་འཕེལ་རེ་འགྱོ་དགོ་པ་ཅིན་ད་གཞན་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་མང་ཤོས་ཅིག་རོགས་གོང་འཕེལ་འགྱོ་བའི་གི་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་མང་ཤོས་ཅིག་ང་བཅས་ར་བརྡ་དོན་དང་འཕྲུལ་རིག་གི་ཏེ་འགྱུར་བ་འདི་ཚུ་གོང་འཕེལ་ཡང་ཏེ་གནམ་མེད་ས་མེད་འགྱོ་བ་ལས་བརྟེན་ཏེ་གིས་སྦེ་མང་ཤོས་ཅིག་ཏེ་ཕྱག་ལཱ་ཡང་འདི་གུ་བཀལ་ཏེ་གིས་སྦེ་ཟེརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ཀྱི་ཏེ་བརྡ་དོན་འཕྲུལ་རིག་གི་ནང་ལུ་ཏེ་གོང་འཕེལ་གཏང་དགོ་པ་ཅིན་ཡར་རྒྱས་འགྱོ་དགོ་པ་ཅིན་གོམ་པ་མདུན་དུ་སྤོ་དགོ་པ་ཅིན་ཏེ་ང་བཅས་ར་གི་ཁ་ཐུག་ལས་ག་ཅི་བཟུམ་ཅིག་འབད་དགོཔ་ཡོད་ག། ད་གཞུང་གི་ཁ་ཐུག་ལས་འབད་རུང་འདྲ་འདི་ཚུ་ཏེ་ག་ཅི་ག་ཅི་བཟུམ་འདྲ་བ་ར་འབད་དགོཔ་འདུག་ག། ཨ་ནི་ཅིག་གསུང་གནང་ལགས། ད་བརྡ་དོན་འཕྲུལ་རིག་གི་ད་ དགོན་པ་གདོང་ཁ་སྤོ་ནི་གི་དུས་ཚོད་ཁར་གནམ་མེད་ས་མེད་རན་ཆི་ནུག། ཏེ་ང་བཅས་ཀྱི་གཞི་འགྱམ་འདི་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་བཙུགས་གནང་ནུག་ཟེར་ཞུ། ཏེ་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། དང་པ་ར། ལགས། ཏེ་ད་གཞི་འགྱམ་འདི་ཚུ་ག་ར་ཀྲིག་ཀྲི་གྲ་སྒྲིག། ད་དཔེ་འབད་བ་ཅིན་འདི་ད་ལྟོ་ཞིམ་ཏོང་ཏོ་བཞེས་སྒོ་ཞིམ་ཏོང་ཏོ་ཅིག་འབད་བ་ཅིན་ད་བཞེས་སྒོ་འདི་གྲ་སྒྲིག་འགྱོ་ད་བཟའ་ཆོག་ཆོག་གུ་ལྷོད་དོ་བཟུམ་ཅིག་ཨིན་མས་ལགས། ལགས་ལགས། ད་དེ་སྦེ་དུས་ཚོད་འདི་གུ་ལྷོདཔ་ད་ལུ་ད་དགོན་པ་གདོང་ཁ་སྤོ་ནི་གི་དོན་ལུ་ད་གཙོ་བོ་འབད་དགོཔ་ག་ཅི་ར་འདུག་ག་ཟེར་བ་ཅིན་ལགས། ད་གཙོ་བོ་ར་ད་འདི་ནང་ལས་ད་ཨ་ནི་འདི་ད་འགྱོ་ནི་གི་དོན་ལས་དང་པ་འདི་ད་ཅི་ཞུ་དོ་བཟུམ་སྦེ་ཨིན། གཅིག་འདི་ཨ་ནི་ཨིན་ཕ་ར་སི་ཊག་ཅར་ཟེར། ལགས། ཏེ་མཐུན་རྐྱེན་འདི་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ལས་ཡང་ཧ་ལམ་ཅིག་གཞི་བཙུགས་གནང་ནུག། ཏེ་འདི་གི་ཁ་ཐུག་ལས་ཡང་ད་ཧེང་སྐལ་འདི་ཁ་ཐུག་ལས་ད་རུང་ཡར་རྒྱས་གོང་འཕེལ་ང་བཅས་ར་མཐུན་རྐྱེན་གྱི་ཐད་ཁར་ལུ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལུ་དཔེ་འབད་བ་ཅིན་ད་ཡོངས་འབྲེལ་གྱི་ཐད་ཁར་འབད་བ་ཅིན་དང་པ་ཡོངས་འབྲེལ་གྱི་ད་ཨིན་ཊར་ནེཊ་སི་པིཌ་ཟེར་སླབ་མས་ལགས། ལགས། ཏེ་ང་བཅས་ནཱ་ལུ་གཞན་རྒྱལ་ཁབ་དང་ལྷོདཔ་ད་ལུ་ཨ་ཙི་ཅིག་ཏེ་ཨ་ཙི་ཅིག་འགོ་ལས་སྦེ་མཚམས་ཅིག་འདུག་ཟེར། ཨ་ནི་འདི་ཚུ་ཏེ་མ་བཏུབ་བཏུབ་གཞན་བཟུམ་སྦེ་ཡར་རྒྱས་གཏང་ནི་ཁག་ཆེ་བས་ཟེར་ཞུ་ནི་ལགས། ད་མཐུན་རྐྱེན་ཟེར་དོ་ལགས། ཨ་ནི་ཚུ་ཨིན་ན་ལགས། འོང་ལགས། ད་ང་བཅས་ར་གི་ནཱ་ཏེ་གོང་འཕེལ་འགྱོ་དགོ་པ་ཅིན་ཏེ་ད་རུང་ར་ཏེ་ད་ལྟོ་ཡོད་པའི་གུ་ཏེ་ང་བཅས་ར་ཏེ་གཞི་བཙུགས་འབད་དེ་གིས་སྦེ་ད་རུང་ར་ཏེ་ང་བཅས་ར་གི་མཐུན་རྐྱེན་ཏེ་ག་ཅི་ག་ཅི་འདྲཝ་ར་དགོཔ་སྨོ་ལགས། ད་ཨ་ཙི་ཅིག་འདི་ནང་ལས་ད་ལྟོ་བ་གནས་ཚད་ལས་ཏེ་ཨ་ཙི་ཅིག་དྲག་སུ་ཅིག་སྦེ་འགྱོ་དགོ་པ་ཅིན་ལགས། ལགས་ལགས། མཐུན་རྐྱེན་གྱི་ཐད་ཁར་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ཨིན་ཊར་ནེཊ་གི་ཡོངས་འབྲེལ་གྱི་ཐད་ཁར་འབད་བ་ཅིན་ལགས། ད་ད་རིས་ནངས་པ་འདི་ད་ཡོངས་འབྲེལ་འདི་ཨིན་ཊར་ནེཊ་འདི་མེད་པ་ཅིན་ཏེ་གནམ་མེད་ས་མེད་ཐབས་ཆག་མས། ལཱ་དང་བྱ་བ་ག་ཅི་འབད་རུང་འབད་མ་ཚུགས། ཨ་ནི་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ད་ཨ་ནི་ཡོངས་འབྲེལ་ཨིན་ཊར་ནེཊ་འདི་དང་པ་མ་བཏུབ་བཏུབ་སྦེ་མགྱོགས་དྲགས་ང་བཅས་ནམ་དགོཔ་ཅིག་ལེགས་ཤོམ་སྦེ་འབད་བཏུབ་སྦེ་ཡོད་མི་གི་ཅིག་ཨ་ནི་དགོ་པས། ལགས། ཏེ་གཉིས་པ་ལུ་ཏེ་ད་གོང་ཚད་འབད་རུང་ཁེ་ཏོག་ཏོ། ད་གསུམ་པ་ལུ་ང་བཅས་ར་ཅིག་སློབ་གྲྭ་ནང་ལུ་ལགས། སློབ་གྲྭ་དང་དེ་ལས་མཐོ་རིམ་སློབ་གྲྭ་ནང་ལས་ཕར་ཏེ་ཨིན་ཊར་ནེཊ་འདི་མ་བཏུབ་བཏུབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་རིས་ནངས་པ་གི་ཐད་ཁར་ཡོདཔ་ད་ལུ་ལགས། སོ་ཨ་ནི་འདི་ཚུ་གི་མཐུན་རྐྱེན་ཡར་རྒྱས་གཏང་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། མཐུན་རྐྱེན་གྱི་ཐད་ཁར་འབདཝ་ད་ལུ། ཏེ་འདི་བཟུམ་སྦེ་ད་ཨིན་ཊར་ནེཊ་ཡོངས་འབྲེལ་གྱི་ཐད་ཁར་ཡོདཔ་ད་ལུ་བརྒྱུད་ལམ་འདི་ཕར་འཛམ་གླིང་གཞན་དང་གཅིག་ཁར་ར་མཐུད་དགོ་ལགས་ང་བཅས་ནཱ་ལས། ལགས། ད་ཨ་ནི་མཐུད་ནི་གི་བརྒྱུད་ལམ་འདི་ག་ཏེ་ལས་སྨོ་ཟེར་བ་ཅིན་ཨ་ནི་བརྒྱུད་ལམ་འདི་ད་ལྟོ་འབད་བ་ཅིན་ད་མར་རྒྱ་གར་རྒྱལ་ཁབ་ནང་ལས་སི་ལི་གུ་རི་ཟེར་མི་ནང་ལས་འགྱོ་དོ་ཟེར་ཞུ་ནི་ལགས། ལགས། ད་ལྟོ་བརྒྱུད་ལམ་འགྱོ་ས་ཨ་ནཱ་ལས་གཅིག་ལས་བརྒལ་མེད། ལགས། ད་ཨ་ནི་བརྒྱུད་ལམ་ཐེབས་འོང་དགོཔ་ཡང་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་མར་གྱི་བརྒྱུད་ལམ་གཅིག་འདི་ག་དེམ་ཅིག་སྦེ་ལྡོག་འགྱོ་བ་ཅིན་ལགས། ང་བཅས་རྒྱལ་ཁབ་འདི་ཨིན་ཊར་ནེཊ་མེདཔ་སྦེ་ལུས་ནི་གི་ཉེན་ཁ་ཡོད་ལགས། ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་འདི་ཚུ་གནམ་མེད་ས་མེད་ཡར་རྒྱས་གཏང་དགོཔ་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ང་བཅས་ར་གི་ད་འགྱུར་བ་འགྱོ་དགོ་པ་ཅིན་སྨོ་ལགས། འཕྲུལ་རིག་གི་ནང་ལུ་འགྱུར་བ་འགྱོ་དགོ་པ་ཅིན་ཏེ་བརྡ་དོན་གྱི་ནང་ལུ་འབད་རུང་ཏེ་གོང་འཕེལ་ལུ་འགྱོ་དགོ་པ་ཅིན་འདི་ཚུ་ཕྱག་ལཱ་མཛད་དགོཔ་ཏེ་ལེ་ཤ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་མཛད་ནི་གི་དོན་ལས་གདོང་ལེན་འདྲཝ་ཏེ་ག་ཅི་ག་ཅི་ཅིག་ར་ཏེ་བྱུང་མི་ན་ང་བཅས་ར་ཏེ་གཞུང་གི་ཁ་ཐུག་ལས་འབད་རུང་ད་འདི་ཚུ་གཞི་བཙུགས་འབད་བ་ལུ་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་དགོ་དོ་འོང་ལགས། འདི་ཚུ་ཏེ་ཨ་ནི་འབདཝ་ད་ལུ་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མི་ན་ཅིག་ཡང་གསུང་གནང་བ་ཅིན་ལགས། མ་པ་ཨ་ནི་ནང་ལུ་ད་དགོན་པ་གདོང་ཁར་སྤོ་ནི་གི་དོན་ལས་གཞི་རྩ་བཟུམ་ཅིག་སྦེ་ཞུ་བ་ཅིན་ད་གཅིག་འདི་མཐུན་རྐྱེན། དེ་ལས་གཉིས་པ་ལུ་ལྷོདཔ་ད་ལུ་ད་ང་བཅས་ར་མི་སྟོབས་གོང་འཕེལ་བཏང་ནི་འདི་ལགས། ལྕོགས་གྲུབ་ཡར་འཕེལ་བཏང་ནི་གི་དོན་ལུ་དེ་ལས་ཤེས་རིག་གི་ཁ་ཐུག་ལས་སྦེ་ཨེ་ཇུ་ཀེ་ཤཱན་ཨ་ནི་གི་འདི་གཉིས་པམ་འདི་ཨ་ནི་ཨིན་ཟེར་ཞུ་ནི་ལགས། ད་གཞི་རྩ་གསུམ་པ་བཟུམ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འཆར་གཞི་དང་སྲིད་བྱུས་ལགས། འདི་ད་ལམ་སྟོན་བཟུམ་ཅིག་སྦེ་བརྩམ་མ་གནང་བ་ཅིན་ཏེ་འཆར་གཞི་མེད་པ་ཅིན་ད་ལྟོ་གི་གནས་ཚད་ཁར་ར་ལུས་ནི་ཉེན་ཁ་འདུག་པ་ལགས། ལགས། ཏེ་མནོ་བསམ་སྦོམ་སྦེ་བཏང་སྟེ་ཨ་ནི་རྐྱབ་ནི་གི་ཅིག་འབདཝ་ད་ལུ་གསུམ་པ་ཨ་ནི་ཨིན་ལགས། ད་བཞི་པ་འདི་ག་ཅི་སྨོ་ཟེར་བ་ཅིན་བཞི་པ་འདི་ང་བཅས་ར་ད་ཡར་རྒྱས་གོང་འཕེལ་སྦོམ་གེ་འགྱོ་དགོ་པ་ཅིན་ད་ཨིང་སྐད་ནང་འབད་བ་ཅིན་ཨིན་ཌསི་ཊི་ཟེར་སླབ་མས་ལགས། ལགས། ཏེ་འདི་བཟུམ་སྦེ་ང་བཅས་ར་སྒེར་སྡེ་དང་ཚོང་ལས་བརྡ་དོན་འཕྲུལ་རིག་དང་འབྲེལ་བའི་སྒེར་སྡེ་དང་ཚོང་ལས་འདི་ཚུ་ཡར་རྒྱས་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། བཞི་པ། དེ་ལས་འདི་གཞན་ཡང་འདི་དང་འདྲཝ་སྦེ་ལྔ་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ག་ར་ད་བརྡ་དོན་འཕྲུལ་རིག་གི་ཐོག་ཁར་ལུ་གཙོ་བོ་བསྟེན་ཏེ་འགྱོཝ་ད་ལུ་ཏེ་ཉེན་སྲུང་གི་ཐད་ཁར་ཡང་ཏེ་གནམ་མེད་ས་མེད་ཏེ་འདྲཝ་མ་འདྲཝ་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ཨ་ནི་འབདཝ་ད་གློག་ཐོག་གི་ཉེན་སྲུང་སའི་བར་སེ་ཀུ་རི་ཊི། ལགས། འདི་ཡང་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ད་ལུ་ད་ལྟོ་འབད་བ་ཅིན་ཨ་ནི་དོན་ཚན་ལྔ་གི་ཁ་ཐུག་ལས་སྦེ་ཨ་ནི་ཡར་རྒྱས་བཏང་ནི་འདི་ཁག་ཆེ་ཟེར་ཞུ་ནི་ལགས། ལགས་ལགས། ལགས་སོ། ད་སའི་བར་སེ་ཀུ་རི་ཊི་གི་སྐོར་ལས་ད་འདི་ང་བཅས་ར་ཏེ་ཡོངས་འབྲེལ་དང་འབྲེལ་བའི་གི་ད་ཉེན་སྲུང་འདི་ཚུ་ཨིན་མས་པ་ལགས། ད་འདི་ཚུ་ང་ད་མ་དྲི་བ་འཕྲོ་མཐུད་དེ་ཞུ་གེ་ལགས། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་གཞན་ཕྱི་རྒྱལ་ཁབ་འདི་ཚུ་ང་བཅས་ར་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་ལུ་ཏེ་ལྟཝ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ད་རིས་ རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ལས་ད་ང་བཅས་ར་བརྡ་དོན་འཕྲུལ་རིག་གི་ནང་ལུ་ཡང་འགྱུར་བ་སྦོམ་འགྱོ་སྟེ་གིས་སྦེ་མང་ཤོས་ཅིག་ཁོ་ར་གིས་ད་གློག་རིག་དང་དེ་ལས་ཡོངས་འབྲེལ་གྱི་ཐོག་ལས་སྦེ་ཏེ་ལཱ་འབད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཅིག་ཞུ་དགོཔ་ག་ཅི་འདུག་ཟེར་བ་ཅིན་ད་བརྡ་དོན་འཕྲུལ་རིག་གི་ཏེ་འགྱུར་བ་ཏེ་གསརཔ་ལེ་ཤ་ཅིག་ར་ཐོནམ་ཨིན་མས་ལགས་ཅིག་འདི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་གིས་ཏེ་སྤྱིར་བཏང་ག་དེ་སྦེ་ང་བཅས་ལུ་ཕན་ཐོགས་ནི་ཨིན་ན། དེ་ལས་ང་བཅས་ཀྱིས་ཏེ་འདི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འབད་རུང་འབད་དགོཔ་ག་ཅི་འདུག་ག་ཨ་ནི་ཚུ་ཡང་གསུང་གནང་པ་ཅིན་ལགས། བརྡ་དོན་འཕྲུལ་རིག་ལུ་བརྟེན་ཏེ་མ་པ་ཕན་ཐོགས་འདི་ཏེ་ཕན་པ་སྦོམ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་ད་རྒྱལ་རབས་ནང་གཟིགས་པ་ཅིན་ལགས། ད་གཙོ་བོ་འདི་འགྱུར་བ་སྦོམ་འདི་ག་ཅི་ལུ་བརྟེན་ཏེ་བྱུང་ནུག་ཟེར་བ་ཅིན་ནམ་དུས་ཚོད་ནམ་ར་ནམ་ར་འབད་རུང་ར་འགྱུར་བ་ང་བཅས་ར་གི་ད་མི་གི་གནས་སྟངས་ད་འཛམ་གླིང་འདི་གི་ཐོག་ཁ་ལུ་མི་གི་གནས་སྟངས་འདི་འགྱུར་བ་སྦོམ་སྦེ་འབག་འོང་མི་འདི་གཙོ་བོ་འདི་ར་འཕྲུལ་རིག་ཨིན་མས་ལགས། ནམ་འབད་དེ་འབད་རུང་ར། ལགས། ཏེ་ད་ལྟོ་གི་དུས་ཚོད་ཁར་ལྷོདཔ་ད་འདི་ཨ་ནི་འཕྲུལ་རིག་གཙོ་བོ་འགྱུར་བ་སྦོམ་འབག་འོང་མི་འཕྲུལ་རིག་འདི་ག་ཅི་སྨོ་ཟེར་བ་ཅིན་ད་ལྟོ་གི་ཐད་ཁར་འབད་བ་ཅིན་འདི་ང་བཅས་ར་གློག་རིག་གི་འགྱུར་བ་བརྡ་དོན་འཕྲུལ་རིག་གི་འགྱུར་བ་འདི་ཨིན་མས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་གཙོ་བོ་གུ་ཨ་ནི་གུ་བརྟེན་ཏེ་སྦེ་ང་བཅས་ལུ་ལགས་མ་དེ་འབདཝ་ད་གཙོ་བོ་འབད་བ་ཅིན་འདི་ད་ནམ་ད་ནམ་ར་འབད་རུང་ར་ད་འཕྲུལ་རིག་ལུ་བརྟེན་ཏེ་འགྱུར་བ་སྦོམ་སྦེ་འབག་འོང་ནུག་ཟེར་ཞུ་ནི་ལགས། ལགས། ད་ཕན་ཐོགས་ནི་གི་སྐོར་ལས་ཞུ་བ་ཅིན་ད་ལྟོ་སྤྱིར་བཏང་བཟུམ་སྦེ་ཞུ་རུང་ར་ལགས། ད་ང་བཅས་ར་ད་འཕྲུལ་རིག་གི་འགྱུར་བ་ད་ལྟོ་ཚུན་ཚོད་སྦོམ་སྦེ་མ་འགྱོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མི་ག་ག་ར་གི་གནས་སྟངས་ཀྱི་ཐད་ཁར་ལུ་ད་ཧེ་མ་དང་ཕུ་གི་འདི་གི་བཟུམ་སྦེ་མི་འདི་ཚུ་ཡང་དཀའཝ་སྦོམ་སྦེ་སྤྱད་ཨ་ནི་སྦེ་ར་སྡོད་སྡོདཔ་འོང་ཟེར་ཞུ་ནི་ལགས། ད་མི་འདི་ཚུ་ཨ་ཙི་དཀའཝ་སྤྱད་མ་དགོ། འཕྲུལ་རིག་ལུ་བརྟེན་ཏེ། དེ་བཟུམ་སྦེ་ད་བརྡ་དོན་འཕྲུལ་རིག་ལུ་དཔེ་བཞག་པ་ཅིན་ད་ལྟོ་ང་བཅས་གཉིས་ཀྱི་ད་ཨ་ནི་ད་ལྟོ་གི་ཨ་ནི་གསུང་གྲོས་བཟུམ་ཅིག་འབད་རུང་ར་ལགས། ལགས། ད་བརྡ་དོན་འཕྲུལ་རིག་འདི་མེད་པ་ཅིན་ཡར་གཅིག་ཁར་འོང་དགོ་པས་སྨོ་ལགས། ལགས། ད་ནཱ་ལས་ཡར་ག་རི་བཏང་ཡར་འགྱོ་སྟེ་ཕར་ཚུར་འབད་དགོ་པས། ད་རིས་འདི་ང་བཅས་གཉིས་ཆ་ར་ད་ཐིམ་ཕུག་ཨིན་མས་སྡོད་ས་འདི། དེ་འབདཝ་ད་ས་གོ་སོ་སོ་ནང་ལས་སྦེ་ད་ལྟོ་བློ་སླབ་ཚུགས་པས། ད་དེ་མེན་པར་འཛམ་གླིང་རྒྱལ་ཁབ་ག་ཏེ་སྡོད་རུང་ར་ཨ་ནི་བཟུམ་སྦེ་ཏེ་བློ་སླབ་ཚུགས་མི་གི་ཨ་ནི་བཟུམ་གྱི་མཐུན་རྐྱེན་ཡོད་མི་འདི་བརྡ་དོན་འཕྲུལ་རིག་ལུ་བརྟེན་ཏེ་ཨིན་མས་ལགས། ཏེ་དེ་བཟུམ་སྦེ་ང་བཅས་ར་ཚོང་ལཱ་ནང་འབད་རུང་ར་མི་སེར་ཉམ་ཆུང་གི་ཐད་ཁར་ལས་ཡར་མི་སྦོམ་ཚུན་ཚོད་ག་འབད་རུང་ད་བརྡ་དོན་འཕྲུལ་རིག་གི་འདི་ལུ་གཙོ་བོ་བཏོན་ཏེ་འདི་ལུ་བརྟེན་ཏེ་སྦེ་ཏེ་ལཱ་འདི་ཚུ་ཨ་ཙི་ཅིག་འབདཝ་ད་འཇམ་ཏོང་ཏོ་སྦེ་ཏེ་འབད་ཆོག་འབད་ཚུགསཔ་བཟོ་མི་འདི་ཨ་ནི་ཅིག་འདི་བརྡ་དོན་འཕྲུལ་རིག་ཨིན་མས་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབད་ནི་འདི་གིས་འདི་བཟུམ་སྦེ་ད་གཞུང་གི་ཁ་ཐུག་ལས་མི་སེར་ལུ་ཞབས་ཏོག་ཕུལ་ནི་གི་ཐད་ཁར་འབད་རུང་ར་ད་ཡིག་ཚང་ནང་འགྱོ་མ་དགོ་པར་ད་བརྡ་དོན་འཕྲུལ་རིག་ལུ་བརྟེན་ཏེ་སྦེ་ཨ་ནི་འབད་ཚུགསཔ་ལེ་ཤ་ད་གཞུང་གི་ཁ་ཐུག་ལས་ཡང་གཙོ་བོ་བཏོན་ཏེ་བཟོ་བཟོ་ས་ར་འདུག་པ་ལགས། ལགས། ཏེ་འདི་བཟུམ་སྦེ་གཞན་འབད་རུང་ར་ད་ཅིག་འདི་ང་བཅས་ར་སློབ་གྲྭ་ཁག་གི་སློབ་ཕྲུག་ཚུ་ལགས། ད་ཧེ་མ་འབད་བ་ཅིན་འདི་ད་ག་ཅི་ཅིག་དོགས་པ་ཆགས་ཏེ་མ་ཤེས་པ་ཅིན་འདི་འདི་ས་སློབ་དཔོན་འབད་ས་ར་འགྱོ་དགོ་པས་ལགས། ལགས། ཏེ་ད་རིས་ནངས་པ་འདི་ཧ་ལམ་ཅིག་ག་ར་ད་བརྡ་དོན་འཕྲུལ་རིག་ནང་ལས་སྦེ་རང་གིས་ཡང་ལྷབ་ཚུགསཔ་སྦེ་ཨ་ནི་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་འདི་གིས་ཕན་ཐོགས་འདི་སྦོམ་སྦེ་ཡོད། ད་མཇུག་ཅིག་ར་ལགས། ད་ཨ་ནི་སྦེ་ཕན་ཐོགས་གནམ་མེད་ས་མེད་སྦོམ་སྦེ་ཡོད་ཟེརཝ་ད་ལུ་ཏེ་ལྟ་མ་ད་མ་པ་དྲི་བ་ནང་ལུ་ཡང་ནཱ་གིས་བཀོད་དོ། ཅིག་འདི་ད་འདི་ནང་ལུ་ཡང་ཡོདཔ་དང་མེདཔ་གི་ཁྱད་པར་འདི་ཏེ་འགྱོ་ནི་གི་ཉེན་ཁ་ཅིག་ཡོད། ག་ཅི་སྨོ་ཟེར་ན་ད་ཡོད་མི་འདི་ཚུ་ལུ་ཏེ་འདི་ཨ་ནི་མཐུན་རྐྱེན་གྱིས་སྦེ་ཏེ་ཧེང་སྐལ་ར་གནམ་མེད་ས་མེད་ག་ཅི་འབད་རུང་སྟབས་བདེ་ཏོག་ཏོ་བཟོ། ཏེ་མེད་མི་འདི་ཚུ་གིས་ད་བརྡ་དོན་འཕྲུལ་རིག་གི་མཐུན་རྐྱེན་ཡང་སྤྱོད་མ་ཚུགས་པར་ལུསཔ་ད་ལུ་འདི་གི་ཉེན་ཁ་ཅིག་ལགས་ཡང་ལགས་འོང་ལགས། ད་ཅི་ནཱ་གིས་ད་སའི་བར་སེ་ཀུ་རི་ཊི་ཟེར་གསུངས་ཏེ་འབདཝ་ལགས། འདི་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ཏེ་ས་ཁོངས་ནང་ལུ་བཟུམ་ཅིག་སྦེ་ཏེ་སའི་བར་འདི་འདི་ལུ་གོ་སྦེ་དེ་ལས་ང་བཅས་ར་གི་ཏེ་སེ་ཀུ་རི་ཊི་ཟེར་བའི་སྒང་ལས་འདི་ད་ཉེན་སྲུང་གི་ཐབས་ལམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ད་གོང་འཕེལ་འགྱོ་བའི་གི་རྒྱལ་ཁབ་ནང་འབད་རུང་འདྲ་ད་ང་བཅས་ར་གི་ཡིག་ཕྲེང་ཅིག་ཏེ་བརྗེ་སོར་འབད་དགོ་དེ་འབད་ཞུ་རུང་ད་གློག་ཡོངས་འབྲེལ་གྱི་ཐོག་ལས་སྨོ་ཤིག་ལགས། ད་ཨི་མེལ་སླབ་ཨིན་མས་ལགས། དེ་ཚུ་འབད་བརྒྱུད་འཕྲིན་ནང་ལུ་ང་བཅས་ཀྱིས་ཏེ་བློ་རེ་སླབ་སྟེ་འབད་དེ་འབད་ཞུ་རུང་དེ་ཚུ་ཡང་རོགས་ཀྱིས་དགྲ་བཟུང་ཚུགསཔ་ཨིན་མས་ལགས། ད་ཨ་ནི་འབད་བའི་སྒང་ལས་དེ་གིས་ཡང་ཏེ་ང་བཅས་ར་གི་ཉེན་ཁ་ཅིག་སྦོམ་སྦེ་ར་མཐོངམ་མས་ཟེར་ཞུ་ནི་ལགས། བློ་སླབ་བཏུབ་མ་བཏུབ་དེ་ཚུ་ཡང་དེ་ནང་ལུ་སླབ། ཏེ་ང་བཅས་ཀྱི་ཡི་གུ་གི་ཐོག་ལས་སྦེ་ཡིག་ཕྲེང་དེ་ཚུ་ཡང་སྦེ་ཏེ་དེ་ནང་ལུ་ཨིནམ་མེནམ་དེ་ཚུ་ག་ར་དེ་ནང་ལུ་བཏང་སྦེ་འབདཝ་ད་ལུ་ཏེ་ཉེན་སྲུང་འདི་གནམ་མེད་ས་མེད་ཁག་ཆེ་བས་ལགས། སའི་བར་སེ་ཀུ་རི་ཊི་སྨོ་ལགས། ཏེ་དེ་ཚུ་ག་དེ་སྦེ་ཅིག་ཉེན་ཁ་ཡོད་ག་ཨ་ནི་ཅིག་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ད་གཙོ་བོ་ད་གསུང་གྲོས་དྲི་བ་དྲིས་ལན་གྱི་ལས་རིམ་ནང་ལུ་དོན་ཚན་འདི་གུ་ར་ད་བློ་སླབ་སྟེ་འབད་རུང་ར་ཧ་ལམ་ད་ཆུ་ཚོད་གཅིག་འབད་རུང་དེ་མེན་ད་ཆུ་ཚོད་ཕྱེད་ཀྱི་ཏེ་དུས་ཚོད་འདི་འདི་གུ་ར་རྫོགས་འོང་ཟེར་ཞུ་ནི་ལགས། ལགས། དེ་འབདཝ་ད་ད་རིས་ད་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ད་ནཱ་གིས་གསུང་དོ་བཟུམ་སྦེ་འདི་ད་ང་བཅས་ར་གློག་ཐོག་སའི་བར་ཟེར་ད་ཡོངས་འབྲེལ་ཨིན་ཊར་ནེཊ་གི་ ཐོག་ལས་སྦེ་ལཱ་འབདཝ་ད་ལུ་ད་འདི་གི་ཉེན་སྲུང་འདི་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས། ཏེ་ཨིང་སྐད་ནང་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་སླབ་མས། ཏེ་ང་བཅས་ར་རྫོང་ཁ་ནང་ལུ་ད་ཅི་ང་གིས་ང་བཅས་ར་རྫོང་ཁ་གི་ཨ་ནི་ཌིག་ཤ་ན་རི་ཟེར་ཨ་ནི་ལགས། ནང་ལུ་བལྟ་སྦེ་འབདཝ་ད་ལུ་གློག་ཐོག་ཉེན་སྲུང་ཟེར་འདུག་ལགས། ལགས། ཏེ་གློག་ཐོག་ཉེན་སྲུང་འདི་ཏེ་ང་བཅས་ར་འདི་གཙོ་བོ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་འདི་ལུ་ང་གིས་ཧ་ལམ་མདོར་བསྡུས་ཙམ་ཅིག་སྦེ་དེ་འབདཝ་ད་ལུ་ད་ད་རིས་ནཱ་རྒྱང་མཐོང་ནང་གཟིགས་མི་འབད་རུང་ར་ད་ང་བཅས་ར་རེ་ཌི་ཡོ་ནང་ཉན་མི་ཨ་ནི་བཟུམ་འབད་རུང་ར་ག་ར་ལུ་ཕན་ནི་གི་དོན་ལས་དུམ་གྲ་ཅིག་ཞུ་བ་ཅིན་ལགས། ལགས། ད་དང་པ་ར་ད་ནཱ་གིས་ད་ཅི་གསུངས་གནང་སྟེ་ད་ཅི་ང་བཅས་ར་མི་སྡེ་བརྡ་བརྒྱུད་དང་སོ་ཤལ་མི་ཌི་ཡ་ད་འབྲེལ་བ་འཐབ་ས་ཅིག་ཨ་ནི་ནང་ཨིན་མས་ལགས། ལགས། ཡ་ཨ་ནི་ནང་འབདཝ་ད་ལུ་ང་བཅས་ར་ཡར་ལུ་ཨ་ནི་ཐོག་ཁ་ལུ་ཨ་ནི་སོ་ཤལ་མི་ཌི་ཡ་ད་ད་རིས་ནངས་པ་ཕེསི་བུཀ་ཝི་ཅེཊ་ཟེར་ད་ལེ་ཤ་ཊིཀ་ཊོཀ་ཟེར་ལེ་ཤ་ཨིན་མི་ནང་ལས་ཨ་ནི་ནང་ལུ་ཡང་ང་བཅས་ཀྱིས་ག་ཅི་འདི་བཙུགསཔ་ཨིན་ན་ཨ་ནི་འདི་མནོ་བསམ་བཏང་སྟེ་སྦེ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནཱ་ཚར་གཅིག་བཙུགས་ཚར་ཞིནམ་ལས་རང་གིས་བསལ་བཏང་རུང་ར་འདི་ཏེ་ད་རྩ་ལས་ར་ཧིང་སངས་ས་འགྱོ་ཟེར་འདི་སླབ་མི་ཤེས་ལགས། ལགས། ཏེ་ཕར་ལོག་ཅིག་ཁ་ལུ་འདི་སྡོད་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རང་གིས་མནོ་བསམ་བཏང་སྟེ་འབད་དགོཔ་འདི་ག་ནི་བ་ཁག་ཆེ། ད་གཉིས་པ་ལྷོདཔ་ད་ལུ་ད་ཡ་ད་ལྟོ་སོ་ཤལ་མི་ཌི་ཡ་ད་ཨ་ནི་ཝི་ཅེཊ་དང་ཕེསི་བུཀ་གི་ཐོག་ཁ་ལས་སྦེ་ཞུ་ནི་འདི་གིས་ཏེ་ཨ་ནི་ནང་ལས་ཕར་མི་འདྲཝ་མ་འདྲཝ་འཛམ་གླིང་རྒྱལ་ཁབ་ག་ཏེ་ལས་ཨིན་འདི་གིས་ད་ཨ་ནི་ནང་ལུ་ད་ད་རིས་ནངས་པ་ད་ཨིང་སྐད་ནང་འབད་བ་ཅིན་སི་ཀེམ་ཟེར་སླབ་མས་ལགས། ད་ག་ཅི་སླབ་ནི་མ་ཤེས། མགུ་སྐོར་རྐྱབ་མི་ལགས། ལེ་ཤ་ཐོན་འོང་ལགས། ད་རང་གིས་ད་ཕར་པར་བཙུགས་བཞག་མི་མི་འདི་ཐི་རི་བ་རི་ཁོ་ཨིན་ན་ཡང་ཅིན་མོ་ཨིན་ན་ཟེར་བ་ཅིན་འདི་ཨིན་ན་མེན་ན་རྩ་ལས་ར་སླབ་མི་ཤེས་ལགས། མི་གཞན་གྱི་པར་ཅིག་བཙུགས་བཞག། ཡང་ཅིན་དེ་ནང་ལས་ཡང་ཏེ་གཙོ་བོ་ག་ཅི་འབདཝ་སྨོ་ཟེར་བ་ཅིན་ཨ་ནི་མགུ་སྐོར་རྐྱབ་མི་འདི་ཚུ་གིས་བུམོ་འཇའ་རིསམོ་ཅིག་གི་པར་ཅིག་བཙུགས་ལགས། ལགས། དེ་ལས་དེ་ནང་ལས་ཏེ་ཐི་རི་བ་རི་ཨ་ནི་ཅིག་ཨིནམ་འདྲས་ཟེར་མནོ་ནང་ལས་བློ་སླབ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་མགུ་སྐོར་རྐྱབ་མི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཚ་གྱང་བསྟེན་དགོཔ་འདི་གནམ་མེད་ས་མེད་གལ་ཆེ། འདི་ནང་ལས་ཡང་ད་གཙོ་བོ་ཅིག་མགུ་སྐོར་ཨིན་ན་མེན་ན་འདི་ག་ཅི་གིས་ཧ་གོ་དགོཔ་སྨོ་ཟེར་བ་ཅིན་ད་ཕར་ལས་ཚུར་གནམ་མེད་ས་མེད་ཏེ་རང་ལུ་གསེར་ར་སྦོམ་ཐོབ་ནི་གི་ལོ་རྒྱུས་ལོ། ད་ཨ་ནི་ལཱ་ཨ་ནི་ཅིག་འབད་བ་ཅིན་ཁྱོད་ལུ་ཏི་རུ་སྦོམ་ཐོབ་ཟེར་སླབ་འོང་པ་ཅིན་འདི་རྩ་ལས་ར་མི་བདེན་ལགས། ལགས། ཏེ་དེ་བཟུམ་སྦེ་ཏེ་དེ་སྦེ་འབད་མི་འདི་གནམ་མེད་ས་མེད་ཅིག་མི་འོང་། དང་པ་ཅིག་ཨ་ནི་སེམས་ཁར་བཞག་དགོཔ་ཁག་ཆེ་ཟེར་ཞུ་ནི་ལགས། ལགས་ལགས། ད་གཉིས་པ་ལུ་འདི་ལགས་ལགས། ད་ཉེན་སྲུང་གི་ཐད་ཁར་ལྷོདཔ་ད་ལུ་གཉིས་པ་ལུ་འདི་ད་ད་རིས་ནངས་པ་སྨོ་ལགས། ང་བཅས་ད་ཏི་རུ་ཅིག་སྤྲོད་དགོཔ་རུང་ཨེམ་བོབ་ཟེར་ཨ་ནི་གིས་སྤྲོད་ནི་གི་བདེ་ཏོག་ཏོ་འགྱོ་སྟེ། ཏེ་ཨ་ནི་འབདཝ་ད་ལུ་ག་ར་ད་ཨ་ནི་འདི་ད་ཨ་ནི་ཉེན་སྲུང་འདི་ག་ཅི་ལུ་ད་རེ་སྨོ་ཟེར་བ་ཅིན་རག་ལས་སྨོ་ཟེར་བ་ཅིན་ད་ང་བཅས་ར་ངོ་མ་འབད་བ་ཅིན་དང་པོ་འབད་བ་ཅིན་ཁྱོད་སྒྲོམ་ནང་ལུ་ཅ་ལ་ཁག་ཆེ་ཏོག་ཏོ་ཅིག་བཙུགས་བཞག་པ་ཅིན་འདི་ལྡེ་མིག་འདི་ལེགས་ཤོམ་སྦེ་ཏེ་རྐྱབ། ལགས། དེ་ལས་ཨ་ནི་ལྡེ་མིག་བདག་འཛིན་འབད་ནི་ཁག་ཆེ་བས་ལགས། དེ་བཟུམ་སྦེ་ད་ཨ་ནི་ད་རིས་ནངས་པ་གི་ད་ཨིན་ཊར་ནེཊ་གུ་ལྷོདཔ་ད་འདི་ཁྱོད་ར་གི་པཱསི་ཝརཌ་འདི་ལགས། ལགས། པཱསི་ཝརཌ་འདི་ཨ་ནི་གསང་བ་གི་ཨ་ནི་ཨང་འབད་རུང་། ལགས། ཨ་ནི་འདི་ག་ལུ་ཡང་སླབ་ནི་མི་འོང་ལགས། ཏེ་ག་ལུ་སླབ་ནི་མི་འོང་། ཨ་ནི་མི་འོང་ཅེས་སླབ་ནི་རྐྱངམ་ཅིག་མེན་པར་འདི་ཐོག་ཁ་ལས་ད་རུང་ར་ཨ་ནི་འདི་ཁྲེ་ཁྲེ་སོར་དགོ་ལགས། ཏེ་དེ་མེན་པ་ཅིན་ཆ་རོགས་འདི་ཚུ་གིས་ཡུདཔ་ཅིག་ལས་ཝའི་ཁོ་གི་ཨ་ནི་གསང་བའི་ཨང་འདི་ཨ་ནི་ཨིན་སྨོ་ཟེར་ཧ་གོ་ནི་གི་ཨང་འདི་བཞག་ནི་མི་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་འདི་ཨང་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འཐབ་དགོཔ་ཁག་ཆེ། ཏེ་ཁྲེ་ཁྲེ་སོར་དགོཔ་ཁག་ཆེ་ཟེར་ཞུ་ནི་ལགས། ད་གསུམ་པམ་གྱི་ཐད་ཁར་ལྷོདཔ་ད་ལུ་འདི་ལགས། གཅིག་འདི་ད་ཨ་ནི་ད་གློག་ཐོག་ད་བྱ་ངན་གྱི་ཐད་ཁར་ལྷོདཔ་ད་ལུ་གཅིག་ག་ཅི་འབདཝ་སྨོ་ཟེར་བ་ཅིན་ཕར་ལས་མི་བཀྲ་མ་ཤིསཔ་འདི་ཚུ་གིས་ད་ཁྱོད་ཀྱི་ད་ཡར་གློག་ཐོག་གི་སྦེ་སྦེ་ཨ་ནི་ད་རིས་ནངས་པ་ད་ཞབས་ཏོག་སྤྱོད་ས་ལེ་ཤ་འདུག་པ་ལགས། ད་ལགས། དཔེ་འབད་བ་ཅིན་ད་ཁྱོད་ཀྱི་ད་དངུལ་ཁང་དང་གཅིག་ཁར་འབད་བ་ཅིན་ཨིན་ཊར་ནེཊ་བེང་ཀིང་ཟེར། ལགས། ད་ཨ་ནི་ཕར་ལས་མགུ་སྐོར་རྐྱབ་མི་འདི་ཚུ་གིས་ཨ་ནི་ཕར་གྱི་ཡར་ཡོངས་འབྲེལ་གྱི་ཁ་བྱང་འདི་ཅོག་འཐདཔ་སྦེ། ད་དཔེ་འབད་བ་ཅིན་ད་ང་བཅས་ར་བེངཀ་ཨོཕ་བྷུ་ཊཱན། ལགས། འབྲུག་གི་དངུལ་ཁང་བཟུམ་ཅིག་འབད་བ་ཅིན་འབྲུག་གི་དངུལ་ཁང་གི་ཨ་ནི་ཝེབ་སའིཊ་ཡོད་པ་ལགས། འཆར་སྒོ་ཟེར་སླབ་མི་སྨོ་ཤིག་ལགས། ཨ་ནི་འཆར་སྒོ་ཅོག་འཐདཔ་སྦེ་བཟོ་འོང་གཞན་གྱིས། ལགས་ལགས། ད་ཁྱོད་འདི་ཨ་ནི་ཨིན་དེས་ཟེར་ཨ་ནི་ནང་ལུ་ཁྱོད་ཀྱི་པཱསི་ཝརཌ་དང་ཨ་ནི་བཙུགས་བཏངམ་ད་ལུ་དེ་ལས་ཏེ་ཁྱོད་ཀྱི་པཱསི་ཝརཌ་དང་ཨ་ནི་ཚུ་ག་ར་ཁོང་གིས་ཧ་གོ། དེ་ལས་ཁྱོད་ཀྱི་ཏི་རུ་ཡང་བཏོན་འབག་ནི་གི་ཉེན་ཁ་ཨ་ནི་བཟུམ་ཡོད། དེ་འབདཝ་ད་ལུ་ཏེ་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་འཆར་སྒོ་འདི་ཐད་རི་བ་རི་ཨ་ནི་ཨིན་མས་ག་མེན་མས་ག་ཨ་ནི་བལྟ་ནི་འདི་ཁག་ཆེ་ལགས། མདང་ཞག་ཁམས་ཅིག་ཁར་ཨ་ནི་སླབ་དེ་ལགས། ང་བཅས་ར་ད་G2C་Citizen Services ཟེར་ཡོད་པ་ལགས། ལགས། ཨ་ནི་ཅོག་འཐདཔ་ཅིག་བཟོ་ནུག་ལགས། ལགས། ཨ་ནི་མགུ་སྐོར་རྐྱབ་མི་གིས་བཟོ་བཟོཝ་མས། ལགས། ཏེ་ཨ་ནི་ཚུ་ལེགས་ཤོམ་སྦེ་ནང་འཐེན་སྦེ་ད་ཨིན་མས་ག་མེན་མས་ག་བལྟ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ་ལགས་སོ་ལགས། གཙོ་བོ་ར་ཨ་ནི་འདི་ཚུ་འབད་བ་ཅིན་འདི་ལགས་རང་ཉེན་སྲུང་འདི་ཨ་ཙི་ཅིག་ སྲུང་ཚུགས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་གི་ཁ་ཐུག་ལས་ཏེ་ང་བཅས་ར་ད་སའི་བར་སེ་ཀུ་རི་ཊི་སྨོ་ལགས། ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ང་བཅས་ར་གིས་ཉེན་སྲུང་འབད་དགོཔ་ཁག་ཆེན་ག་དེ་སྦེ་ཡོདཔ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ནཱ་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་འདི་ཏེ་བརྡ་དོན་འཕྲུལ་རིག་གི་ནང་ལུ་འགྱུར་བ་འགྱོ་སྟེ་གིས་སྦེ་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་གི་ཁ་ཐུག་ལས་ཏེ་འབད་དགོཔ་ག་ཅི་འདུག་ག། དེ་ལས་ཅིག་བརྡ་དོན་འཕྲུལ་རིག་འདི་གོང་འཕེལ་འགྱོ་བའི་གི་གནས་ཚད་ནང་ལུ་ད་ང་བཅས་ར་གི་གོང་འཕེལ་འགྱོ་དཝ་ཅིག་འབད་བ་ཅིན་དེ་ལས་སྤྱིར་བཏང་རྒྱལ་ཁབ་ཀྱི་དཔལ་འབྱོར་གྱི་ཐད་ལུ་འབད་རུང་དེ་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན་ད་དེ་ཚུ་ཅིག་གསུང་གནང་ཟེར་ཞུ་གེ་ལགས། མཇུག་ཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་བརྡ་དོན་འཕྲུལ་རིག་ལུ་བརྟེན་ཏེ་སྦེ་ང་བཅས་ར་གནམ་མེད་ས་མེད་རྒྱལ་ཁབ་ང་བཅས་རྒྱལ་ཁབ་ནང་ལུ་ཡར་རྒྱས་ཨ་ཙི་ཅིག་དེ་བ་དྲག་སྦེ་ཏེ་ད་ཅི་ཞུ་དོ་བཟུམ་སྦེ་གོམ་པ་གདོང་ཁ་ལུ་སྤོ་སྟེ་སྦེ་ཡར་རྒྱས་བཏང་ཚུགས་པ་ཅིན་ཏེ་ང་བཅས་ལུ་མི་སྡེ་ལུ་འབད་རུང་དཔལ་འབྱོར་ལུ་འབད་རུང་ཏེ་གནམ་མེད་ས་མེད་ཕན་ཐབས་ལེ་ཤ་ཡོད་ཟེར་ཞུ་ནི་ལགས། ད་དང་པ་འདི་ད་ཅི་ཞུ་དོ་བཟུམ་སྦེ་གཅིག་འདི་ད་དཔལ་འབྱོར་གོང་འཕེལ་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་ལགས། འདི་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་ད་དང་ཕུ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལས་ད་ཕྱི་ཁ་ལུ་ཕྱིར་ཚོང་འབད་དགོ་པ་ཅིན་ཏེ་དང་པ་ཅ་ལ་བཟོ་མི་ཚུགས་པས་ལགས། ཏེ་བཟོ་སྦེ་བཙོངམ་ད་ལུ་ག་ར་ག་རི་དང་རེ་ལི་གུ་བཀལ་སྦེ་འགྱོཝ་ད་ལུ་ཏེ་ད་ཐག་རིང་ནི་འདི་གིས་ཏེ་འདི་གིས་སྦེ་གོང་ཚད་ཡར་འགྱོཝ་མས། ཏེ་གཞན་དང་གཅིག་ཁར་འགྲན་བསྡུར་འབད་མ་ཚུགསཔ་ལཱ་ཁག་ལེ་ཤ་འདུག་ལགས། ད་བརྡ་དོན་འཕྲུལ་རིག་ལུ་བརྟེན་ཏེ་གིས་ཚོང་འབྲེལ་འབད་བ་ཅིན་འདི་ཏེ་འཛམ་གླིང་རྒྱལ་ཁབ་ག་ཏེ་ཡང་ཁྱབ་ཚུགས་ལགས། ལགས་ལགས། ད་དཔེ་འབད་བ་ཅིན་ལགས་ང་བཅས་ར་ད་གློག་རིག་གི་ཐོག་ལས་སོཕཊ་ཝེར་ཟེར་པྲོ་གརམ་བཟོ་བཟོཝ་འདི་ཅིག་ང་བཅས་འབྲུག་རྒྱལ་ཁབ་ནང་ལས་བཟོ་བཟོཝ་འདི་ཕྱི་ཁ་ལུ་བཙོང་དགོ་པ་ཅིན་འདི་ད་ང་བཅས་ག་རི་གུ་བཀལ་རེ་ལི་གུ་བཀལ་གནམ་གྲུ་གུ་བཀལ་སྦེ་ཕར་བཀལ་མི་དགོ་པས་ལགས། ལགས། ཏེ་ཡོངས་འབྲེལ་གྱི་ཁ་ཐུག་ལས་ཚར་གཅིག་གུ་མི་ས་ཡ་ས་ཡ་གུ་ཁྱབ་པའི་སྒང་ལས་ཏེ་ཚར་གཅིག་གུ་ང་བཅས་དཔལ་འབྱོར་གོང་འཕེལ་ནང་ལུ་དེ་བཟུམ་འབད་ཚུགས་པ་ཅིན་འདི་ཏེ་ཚར་གཅིག་གུ་ར་ནཱ་ལུ་མ་དངུལ་སྦོམ་སྦེ་ཏེ་ནང་ན་འོང་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས། ཏེ་དེ་བཟུམ་སྦེ་དཔེ་འབད་བ་ཅིན་ད་སོཕཊ་ཝེར་པྲོ་གརམ་ཟེརཝ་ད་ལུ་ཧ་གོ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་དཔེ་འབད་བ་ཅིན་ད་རིས་ནངས་པ་ཨ་ལོ་ལེ་ཤ་གིས་རྩེདམོ་རྩེདམོ་ནང་མོ་བཱའིལ་ནང་ལུ། ལགས། ཏེ་ཨ་ནི་གེམ་ཅིག་ང་བཅས་འབྲུག་རྒྱལ་ཁབ་ནང་ལས་གེམ་ལེགས་ཤོམ་ཅིག་བཟོ་ཚུགས་པ་ཅིན་ཏེ་ཨ་ནི་འདི་འཛམ་གླིང་རྒྱལ་ཁབ་ནང་ཡོངས་དར་ཁྱབ་འགྱོ་བ་ཅིན་ཏེ་ཨ་ནི་གེམ་འདི་ལས་བརྟེན་ཏེ་སྦེ་ང་བཅས་ནཱ་ལུ་ཨ་ནི་གེམ་འདི་ད་བཙོང་ནི་གི་ཐབས་ལམ་ཡང་ཡོད། ལགས། དེ་མེན་ད་བཟོ་ནི་གི་ཐབས་ལམ་གཞན་ཡང་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལུ་དཔལ་འབྱོར་གོང་འཕེལ་གྱི་ཐབས་ལམ་ཡང་སྦོམ་ལེ་ཤ་ཡོད་ཟེར་ཞུ་ནི་ལགས། ལགས། ད་ཅི་བཟུམ་སྦེ་གཞན་ཕན་རླབས་འདི་ལེ་ཤ་འདུག། ད་གཞན་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་བརྡ་དོན་འཕྲུལ་རིག་ལུ་བརྟེན་ཏེ་གཡོག་གི་གོ་སྐབས་སྦོམ་ལེ་ཤ་བཟོ་ནི་གི་ཡོད་ཟེར་ཞུ་ནི་ལགས། ད་གཙོ་བོ་ཅིག་ད་རིས་ནངས་པ་འདི་ཏེ་ང་བཅས་ད་ན་གཞོན་ཚུ་ལུ་གཡོག་མེད་པའི་གི་དཀའ་ངལ་འདུག་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ད་རིས་ནངས་པ་བཟུམ་ཅིག་འབད་རུང་ར་བརྡ་དོན་འཕྲུལ་རིག་གི་པྲོ་གར་མིང་ཨའི་ཊི་སོཕཊ་ཝེར་ཨ་ནི་བལྟ་མི་གི་ཨ་ལོ་འདི་ཚུ་འདི་གཡོག་མ་ཐོབ་འདི་གནམ་མེད་ས་མེད་ཅིག་མ་བརྗེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དེ་འབདཝ་ད་ལུ་ད་ཨའི་ཊི་རྐྱབ་ཅི། ད་ང་སོཕཊ་ཝེར་གྱི་ཀམ་པིའུ་ཊར་སའིནསི་རྐྱབ་ཅི་ཟེར། ད་འདི་དང་འདྲ་འདྲཝ་གི་འདི་དང་བསྟུན་བསྟུན་གྱི་ཨ་ནི་ཡོན་ཏན་ཅིག་ཡོདཔ་སྦེ་འབད་བ་ཅིན། ལགས། ཏེ་གཡོག་ཐོབ་པ་འདི་གནམ་མེད་ས་མེད་འཇམ་སྦེ་ད་རིས་ནངས་པ། ཨ་ནི་འབད་ནི་འདི་གིས་ད་ན་ཧིང་གཞེས་ཧིང་བཟུམ་སྦེ་སི་བིལ་ཨིན་ཇི་ནི་ཡར་ལོ་ལོ་ཡར་ལོ་ཟེར་ཨ་ནི་འདི་རུ་ལ་གཙོ་མ་བཏོན་པར་ད་ད་རིས་ནངས་པ་ཨ་ལོ་འདི་ཚུ་ད་ཨ་ནི་ཨའི་ཊི་གུ་གཙོ་བཏོན་པ་ཅིན་ང་བཅས་རྒྱལ་ཁབ་ནང་ན་མ་ཚད་རྒྱལ་ཁབ་ཕྱི་ཁ་ག་ཏེ་འབད་རུང་གཡོག་གི་གོ་སྐབས་ཡང་སྦོམ་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ཨ་ནི་འབད་ནི་འདི་གིས་བརྡ་དོན་འཕྲུལ་རིག་གིས་ད་ང་བཅས་ལུ་ཕན་རླབས་ལེ་ཤ་ཡོད། ཏེ་ག་ར་གིས་ཨ་ནི་གུ་གཙོ་བཏོན་པ་ཅིན་འདི་ཏེ་ང་བཅས་རྒྱལ་ཁབ་གོང་འཕེལ་འགྱོ་ནི་ལུ་ཡང་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་བརྡ་དོན་འཕྲུལ་རིག་དང་འབྲེལ་བའི་གི་གོང་འཕེལ་དང་དེ་ལས་ཏེ་ང་བཅས་ར་འཕྲུལ་རིག་དང་འབྲེལ་བའི་གི་འགྱུར་བཅོས་འདི་ཚུ་ཏེ་ག་དེ་སྦེ་ར་ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ནང་ལུ་ཏེ་འདི་ཚུ་འགྱུར་བཅོས་འདི་ཚུ་ག་དེ་སྦེ་འགྱོ་དོ་ག། ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་དེ་འབད་ཞུ་རུང་འདི་ཚུ་དང་འཁྲིལ་ཏེ་གི་སྦེ་ར་གོང་འཕེལ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱི་གནས་ཚད་འདི་ཚུ་ཡང་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་ཚར་ཡི་ཟེར་ཞུ་ནི་ལགས། ཅིག་ད་རིས་ང་བཅས་ར་གི་ཏེ་དེ་སྦེ་ཏེ་བརྡ་དོན་འཕྲུལ་རིག་གུ་ལས་རིམ་འདི་ད་སྤྱིར་བཏང་གི་ཐོག་ལས་སྦེ་དྲི་བ་ཚུ་དྲིས་ཏེ་གི་སྦེ་ཏེ་ལས་རིམ་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ར་གི་ཏེ་འདི་དང་འབྲེལ་བའི་གི་བརྡ་དོན་འཕྲུལ་རིག་དང་འབྲེལ་བའི་གི་ད་ང་བཅས་ར་གི་རྒྱལ་ཁབ་ནང་ལུ་ག་ཅི་ག་ཅི་བཟུམ་འདྲཝ་ར་ཏེ་འདི་ཚུ་ཏེ་ཕྱག་ལཱ་མཛད་དེ་གི་སྦེ་ད་ལྟོ་ཏེ་དེ་སྦེ་འགྱོ་དོ་ག། འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ལགས།